བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རིས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་དོར་ཁ་བསྒྱུར་མི་སློབ་དཔོན་བཙན་སྐྱོགས་འོམ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལས། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་གཟའ་ལྷགཔ་གི་ཚེ་ན་གཞོན་སི་ཀའུཊ་ཁལ་གཅིག་བཞི་གིས་འབྲུག་རྒྱུན་འགྲུལ་རྨི་ལམ་བདའ་སྟེ་ལམ་འགྲུལ་འབད་མི་ལས་རིམ་མཇུག་བསྡུ་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་། བློན་ཆེན་གྱིས་གསུངས་མི་ནང་སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་མི་དང་རྒྱལ་ཁབ་ནང་ལྟ་བཤལཔ་ཚུ་འོང་མི་འོང་བཅུག་མི་དེ་གིས་ཆུ་སྙིགས་གསོག་འཇོག་འབད་ནི་ནང་ཕན་ཐོགས་ཏེ་ཡོད་ཟེར། རྒྱལ་ཁབ་ནང་ད་རེས་འགོ་དང་པ་འགོ་འདྲེན་འཐབ་མི་སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ཕོ་སྐྱེས་དང་ཨམ་སྲུའི་དབྱེ་ཁག་གཉིས་ཆ་རའི་ནང་ལས་འབྲུག་པའི་ལུས་རྩལཔ་ཚུ་གིས་ཨང་དང་པ་ཐོན་ཏེ་ཡོདཔ་ཨིན། ན་གཞོན་སི་ཀའུཊ་ཁལ་གཅིག་བཞི་གིས་ཧཱ་ལས་བཀྲ་ཤིས་སྒང་ཚུན་ཚོད་འབྲུག་རྒྱུན་འགྲུལ་རྨི་ལམ་བདའ་སྟེ་ཉིནམ་38ཀྱི་རིང་ལམ་འགྲུལ་འབད་མི་ལས་རིམ་འདི་སྤྱི་ཟླ་འདི་གི་སྤྱི་ཚེས་18ཀྱི་ཚེ་མཇུག་བསྡུ་ཡོདཔ་ཨིན། ཏེ་ལས་རིམ་མཇུག་བསྡུ་བའི་རྟེན་འབྲེལ་ནང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་ཨ་ཞེ་ཡིད་མཚོ་ལྷ་མོ་གིས་དབུ་བཞུགས་མཛད་གནང་ཡི། ཨ་ནི་སི་ཀའུཊ་ཚུ་གི་རྒྱུན་འགྲུལ་འདི་ཧཱ་ལས་སྤྱི་ཟླ་དགུ་པའི་སྤྱི་ཚེས་10གྱི་ཚེ་འགོ་བཙུགས་ཡོདཔ་ཨིན། ཏེ་ཀི་ལོ་མི་ཊར་413ཡོད་མི་ལམ་འདི་རྫོང་ཁག་དགུ་དང་རྒེད་འོག་ཁལ་གཅིག་བདུན་དེ་ལས་རྒྱལ་ཡོངས་གླིང་ག་གཉིས་བརྒྱུད་དེ་འགྱོ་དོ་ཡོདཔ་ཨིན་མས། སྡེ་ཚན་འདི་བཀྲ་ཤིས་སྒང་ལུ་ལྷོད་པའི་སྐབས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེའི་རྫོང་ཁག་གི་འགོ་དཔོན་ཚུ་དང་སློབ་གྲྭ་ཁག་གི་སི་ཀའུཊ་གི་འཐུས་མི་ཚུ་གིས་བསུ་བ་འབད་ཡོདཔ་ཨིན། ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་མི་དབང་རྒྱལ་ཚབ་མཆོག་གིས་རྟགས་མ་དང་ལག་ཁྱེར་ཚུ་གནང་ཡི། ཨ་ནི་ལམ་ཁ་ལས་འོང་སྦེ་བལྟཝ་ད་ཨ་ནི་ཤེས་པའི་སྒང་ལས་འདི་ང་བཅས་ཕམ་ཚུ་གནམ་མེད་ས་མེད་དགའཝ་ཅིག་ནུག་ལགས། ཏེ་གཉིས་པ་ཟེརཝ་ད་ང་བཅས་ནམ་ཡང་མ་མཐོང་མི་སེམས་ཅན་དེ་ལས་མེ་ཏོག་ཨ་ནི་འདི་ཚུ་ལེ་ཤ་ལྷམ་པ་མ་རུང་ལེ་ཤ་མཐོངམ་མས་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ད་རྒྱང་མཐོང་ནང་ལས་ཕར་བུཀ་ནང་ལས་ཕར་རྐྱངམ་ཅིག་མཐོངམ་མས་ལགས། ཏེ་ང་བཅས་ངོ་མ་ལམ་འགྱོ་ཚལ་མ་ནང་ལས་ཕར་འགྱོ་སྟེ་ཏེ་དངོས་སུ་སྦེ་མཐོངམ་མས་ལགས། གནམ་མེད་ས་མེད་ད་ཚོར་སྣང་མ་འདྲཝ་ཅིག་སྦེ་ར་འགྱོཝ་མས་ལགས། ཨུ་ར་གྱེས་ཏེ་གི་སྦེ་ལགས། ཨ་ནི་ང་བཅས་གྲྭ་ཚང་ཅིག་ལགས། པདྨ་གླིང་པའི་གྲྭ་ཚང་ཅིག་ལགས། ཨ་ནཱ་ལུ་ཏེ་ང་བཅས་ཁོང་འདི་ཚུ་རོགས་ལམ་འདི་ཚུ་ག་ར་འདམ་རྩྭ་གིས་གང་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཨ་ནི་རྡོ་གི་ཏི་འདི་འཐུ་ཞིན་ན་སྦེ་ཏེ་རྡོ་ཨ་ནི་ཆུང་ཀུ་ཆུང་ཀུ་འདུག་པ་ལགས། ཨ་ནི་འཐུ་ཞིན་ན་སྦེ་ཏེ་ང་བཅས་ལམ་འདི་འདམ་རྩྭ་མེདཔ་སྦེ་བཟོ་ཡི་ཟེར་ཞུ་ནི་ལགས། ཡར་འཛེག་ནི་མར་སྤོབ་ནི་གནམ་མེད་ས་མེད་འགྱོ་ཐག་ཆོད་འུ་སྡུག་ཐང་ཆད་སྦེ་འབད་བའི་སྐབས་ལུ་ང་བཅས་ཀྱི་སེམས་ཁ་ལུ་འགོ་དང་པ་ར་ག་ཅི་མནོ་དོ་ཟེར་བ་ཅིན་ཨ་ནི་འདི་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་དོན་ཅིག་ཨིན་ཟེར། ཏེ་ང་བཅས་ཀྱིས་འབད་ཚུགས་རུང་ཚུགས་མ་ཚུགས་རུང་མ་ཚུགས་འབད་ཚུགས་ཟེར་མནོ་ཞིན་ན་གདོང་ཁར་ཐོན་ཐོན་མི་ཨ་ནི་འབད་ནི་འདི་འགྲུབ་ར་འགྲུབ་དགོ་ཟེར་མི་འདི་མནོ་བསམ་བཏང་ཡི་ལགས། འབྲུག་རྒྱུན་འགྲུལ་རྨི་ལམ་ལོག་སྟེ་གསལ་ནི་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཨིནམ་ད་དེ་ཡང་ཧེ་མ་གཞུང་ལམ་ཟེར་སླབ་མི་དང་ཕུ་གི་ལམ་ཚུ་ལོག་གསལ་ཞིནམ་ལས་རྒྱ་སྐྱེད་བཏང་ནི་གི་དོན་ལུ་ཨིན་མས། ཏེ་རྨི་ལམ་ལོག་སྟེ་གསལ་ནི་ནང་ལུ་བྷུ་ཊཱན་ཀེ་ན་ཌ་གཞི་ཚོགས་དང་གཞི་ཚོགས་འགོ་བཙུགས་མི་གི་འབྲུག་ལྟ་བཤལ་ཚོགས་སྡེ་དང་ཆ་མཉམ་འབྲེལ་འབད་དེ་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྩི་རང་དང་དར་དཀར་ནང་ལུ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་མི་ལས་འགུལ་ཚུ་གཟིགས་ཞིབ་གནང་པར་བྱོན་ཡོདཔ་མ་ཚད་ད་ལས་ཕར་གྱི་གཞན་མི་ལས་འགུལ་ཚུ་གུ་གསུང་གྲོས་གནང་པར་བྱོན་ནུག། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ལོ་ཁལ་གཅིག་དེ་ཅིག་གི་ནང་འཁོད་ལུ་རྒྱལ་ཁབ་ཀྱི་གྲོང་གསེབ་གཡུས་ཚན་ཚུ་ནང་ལས་ཕར་འོང་འབབ་ཉུང་སུ་ཡོད་པའི་བཟའ་ཚང་ཚུ་ལུ་མི་ཚེའི་གནས་སྟངས་ཡར་དྲག་བཏང་ནི་ནང་འགན་ཁུར་ལེ་ཤ་ཅིག་ར་འབག་ཡོདཔ་ཨིན་མས། ད་རུང་གཞི་ཚོགས་འདི་གིས་སྤྱི་ལོ་2003ལས་འགོ་བཙུགས་ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་འཁོད་ཀྱི་གཡུས་སྒོ་500ལྷགཔ་ཅིག་ནང་ཁྱིམ་2500ལྷགཔ་ཅིག་གསརཔ་རྐྱབ་སྟེ་འདུག། མནོ་བསམ་འདྲཝ་མ་འདྲཝ་ཅིག་བཏང་ཡི། ཝའི་ད་ང་ག་དེ་སྦེ་ག་རི་ནང་འཛུལ་སྦེ་སྦེ་ག་ར་ཐིམ་ཕུག་ལུ་ང་རའི་གི་སྡོད་ས་དང་ག་ར་བདེ་ཏོག་ཏོ་སྟབས་བདེ་ཏོག་ཏོ་དགའ་ཏོག་ཏོ་སྦེ་ཨ་ནི་གི་ཏེ་ད་ང་བཅས་རྒྱལ་ས་ལྟེ་བ་ནང་ང་ལོག་འགྱོཝ་མས། ད་མི་སེར་ཚུ་ང་ག་དེ་སྦེ་བཀོ་བཞག་ན་ཟེར་སྦེ་སྦེ། ད་ཨ་ནི་འབད་ནི་འདི་གིས་སྦེ་ཏེ་ཏཱ་ར་ཡ་ན་འདི་འབདཝ་ཨིན། ཏཱ་ར་ཡ་ན་གཞི་ཚོགས་ཀྱིས་མཐའ་ཟུར་གྱི་གཡུས་ཚན་ཚུ་ནང་ལས་ཕར་མི་སྡེའི་དཔལ་འབྱོར་གོང་འཕེལ་བཏང་ནི་ནང་ལཱ་ཚུ་འབད་ནུག། དེ་ལས་ཏཱ་ར་ཡ་ན་ཚོགས་ཕྲན་གྱིས་ཡང་ཏཱ་ར་ཡ་ན་གཞི་ཚོགས་བཟུམ་སྦེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་ཕར་འགན་ཁུར་ལྕོགས་ཐེབས་སྦེ་འབག་སྟེ་ལཱ་ཚུ་འབད་དོ་ཡོདཔ་ཨིན། ཏེ་ཁ་ཙ་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྩི་རང་ལུ་ཏཱ་ར་ཡ་ན་ཚོགས་ཕྲན་གྱི་འཐུས་མི་སློབ་དཔོན་དང་སློབ་ཕྲུག་ཚུ་ལུ་ཚོགས་ཕྲན་འདི་ན་གཞོན་ཚུ་གི་ནང་དུ་ཁས་བླངས་འབད་ནི་ལུ་དམིགས་གཏད་བསྐྱེད་དེ་གཞི་བཙུགས་འབད་ཡི་ཟེར་གསུངས་ནུག། ད་རུང་མི་དབང་རྒྱལ་ཡུམ་གྱིས་སྤུངས་བརྟན་ཆུ་དང་མེན་ཌི་སྒང་སློབ་གྲྭ་ཆུང་བ་དང་རྩི་རང་ཏེ་སློབ་གྲྭ་ལྟེ་བའི་སློབ་གྲྭ་གསུམ་ཆ་ར་གི་ཚོགས་ཕྲན་ལུ་མ་དངུལ་གྱི་རྒྱབ་སྐྱོར་ཡང་གནང་ནུག། ཁྱེད་རའི་གི་སེམས་ཁ་ལུ་ཏེ་གཅིག་གཅིག་གི་ཆ་རོགས་འབད་ནི་གི་ཁས་བླངས་འབད་ནི་གི་སྙིང་རྗེ་གི་ཁས་བླངས་ཆུང་ཀུ་ཁ་ལས་ར་འགོ་བཙུགས་ནི་གི་འདི་ད་ཨ་ནི་དོན་ཚན་ངོ་མ་འདི་ཨ་ནི་ཨིན། ཨ་ནི་འབདཝ་ད་ཁྱེད་ཀྱིས་ཨ་ནི་ལཱ་འབད་ཐངས་ད་མནོ་བསམ་བཏང་ཐངས་ད་འབདཝ་ད་ལུ་ང་གནམ་མེད་ས་མེད་ཡི་རངས་མས་ཟེར་སླབ་ནི་ཁྱེད་ལུ། ཚོགས་ཕྲན་གྱི་འཐུས་མི་ཚུ་གིས་མི་སྡེ་ནང་ལས་ཕར་གོ་ལ་གི་རྒྱབ་སྐྱོར་འབད་དགོ་མི་ཚུ་ལུ་གོ་ལ་དང་ཁྱིམ་རྐྱབ་ནི་གི་རྒྱབ་སྐྱོར་དེ་ལས་བཟའ་འཐུང་གི་དཀའ་ངལ་ཡོད་མི་ཚུ་ལུ་རྒྱ་སྐྱེད་ཀྱི་རྒྱབ་སྐྱོར་འབད་ནི་དེ་ལས་སློབ་གྲྭ་འཇའ་ཆི་ཆི་བཟོ་ནི་ནང་བརྩོན་ཤུགས་བསྐྱེད་ནུག། ཏེ་རྩི་རང་ལུ་ཚོགས་ཆེན་དྲུག་བརྩིས་ཏེ་ད་རེས་རྒྱལ་ཁབ་ནང་ལུ་ཏཱ་ར་ཡ་ན་ཚོགས་ཕྲན་128ཡོདཔ་ད་དེ་ནང་ལུ་སློབ་ཕྲུག་གི་འཐུས་མི་5000ལྷགཔ་ཅིག་འདུག། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་མགར་ས་ལུ་ན་ནང་ལུ་ཆད་རིམས་གནས་ཚད་ཀྱི་བཀོད་ཁྱབ་བརྡ་སྤྲོད་གནང་ཡོདཔ་ཨིན། ཏེ་བཀོད་ཁྱབ་བརྡ་སྤྲོད་ཀྱི་ལས་རིམ་འདི་ཡང་ལུ་ན་ནང་གི་མི་སྡེ་ཚུ་ལུ་མི་མང་གསོ་བའི་འཕྲོད་བསྟེན་དང་མི་སྡེའི་དཀའ་ངལ་ཚུ་སེལ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནུག། མི་དབང་རྒྱལ་ཡུམ་མཆོག་གི་ཕྱག་ཞུ་སྟེ་མི་དབང་རྒྱལ་པོའི་སྲསམོ་གཡུ་དཔལ་མ་ཆོས་སྒྲོན་དབང་ཕྱུག་མཆོག་གིས་ཞུ་ཡོདཔ་ཨིན། ཏེ་ཉིནམ་ལྔ་གི་བཀོད་ཁྱབ་བརྡ་སྤྲོད་ཀྱི་ལས་རིམ་འདི་ཡང་གཟའ་པ་སངས་ཀྱི་ཚེ་མཇུག་བསྡུ་གནང་ཡི། མི་དབང་རྒྱལ་ཡུམ་མཆོག་གིས་ད་རེས་ཐང་བཟང་ནང་གི་རྒྱ་སྐྱེད་སློབ་གྲྭ་ནང་ལུ་སྦེ་ལུ་ན་ནང་གི་མི་སེར་ཚུ་ལུ་གསུང་བཤད་ཅིག་གནང་ཡི། དེ་སྒང་མི་དབང་རྒྱལ་ཡུམ་མཆོག་གིས་ཨམ་སྲུ་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ལག་ལེན་འཐབ་དགོཔ་མ་ཚད་མངལ་སྒོའི་ཀེན་སར་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་དང་ལུས་འབྲེལ་ལས་སྤེལ་བའི་ནད་གཞི་ཚུ་བཀག་ནི་དེ་ལས་HIV་ཨེཌསི་དང་ན་གཞོན་དང་འབྲེལ་བའི་དཀའ་ངལ་དེ་བཟུམ་སྦེ་ནང་འཁོད་རྩུབ་སྤྱོད་ཚུ་གི་སྐོར་ལས་གསུངས་གནང་ནུག། ང་ལུ་ན་ནང་ལུ་འོང་དགོ་མི་གནད་དོན་གཙོ་བོ་ར་ཁྱེད་མི་སེར་ཚུ་གི་གསོ་བ་དང་འབྲེལ་བའི་དཀའ་ངལ་ཡོད་མི་ཚུ་གོ་བརྡ་སྤེལ། དེ་ལས་ཁྱེད་མི་སེར་ཚུ་གི་ཉེན་སྲུང་དང་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་དགོཔ་གི་སྐོར་ལས་སླབ་པ་ཨིན། ད་རུང་མི་དབང་རྒྱལ་ཡུམ་མཆོག་གིས་དེ་ཁར་འཛོམས་མི་ས་གནས་ཀྱི་མི་སེར་500ལྷགཔ་ཅིག་ལུ་ལྟོ་ཁ་ཡང་གནང་ནུག། ཏེ་གོ་བརྡའི་འཆར་གཞི་ལས་རིམ་ཅིག་སྦེ་གཤག་བཅོས་འབད་མི་དང་མོ་ནད་ཁྱད་ཆོས་ཚུ་ཡོད་པའི་གསོ་བའི་ལཱ་འབད་མི་སྡེ་ཚན་ཅིག་གིས་ལུ་ན་ནང་གི་མི་སེར་ཚུ་ལུ་གསོ་བའི་བརྟག་དཔྱད་དང་ཀེན་སར་གྱི་བརྟག་དཔྱད་ཚུ་འབད་དེ་སྦེ་འདུག། དེ་ལས་ནདཔ་འཚུབ་འཚུབ་ཅིག་སྦེ་ཡོད་མི་ཚུ་ད་རུང་སྨན་བཅོས་འབད་ནི་གི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བཏང་ནུག། གསོ་བའི་ལྷན་ཁག་དང་ཤེས་རིག་ལྷན་ཁག་དེ་ལས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་འགོ་དཔོན་ཚུ་གིས་འབུ་ནད་ཅན་དང་འབུ་ནད་མེད་པའི་གི་ནད་གཞི་དེ་ལས་ཕོ་མོ་འདྲ་མཉམ་དང་ཨམ་སྲུ་དང་ཨ་ལུའི་དབང་ཆ་དེ་བཟུམ་སྦེ་ནང་འཁོད་རྩུབ་སྤྱོད་བཀག་ནི་དང་སྐྱེ་འབྱུང་འཕྲོད་བསྟེན་དང་སེམས་ཁམས་འཕྲོད་བསྟེན་ཚུ་གི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། ཏེ་ནངས་པ་མི་དབང་རྒྱལ་ཡུམ་མཆོག་གིས་ལུ་ན་ནང་ལུ་ཡོད་པའི་སློབ་གྲྭ་ཆུང་བ་གསུམ་གྱི་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་ནི་ཨིནམ་ད་དེ་སྒང་མི་དབང་རྒྱལ་ཡུམ་མཆོག་གིས་སློབ་ཕྲུག་དང་ཞི་གཡོགཔ་ཚུ་ལུ་གསོལ་རས་དང་ལྟོ་ཁ་ཚུ་ཡང་གནང་ནི་ཨིན་མས། རྒྱལ་ཡུམ་བློ་གཏད་ཞབས་ཏོག་ཚོགས་པ་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་འབྲུག་ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་སྐུ་ཚབ་སྦེ་ཕྱག་ཞུ་སྟེ་མི་ལོ་21ལྷགཔ་ཅིག་འགྱོ་དོ་ཡོད་མི་དང་འབྲེལ་མི་དབང་རྒྱལ་ཡུམ་མཆོག་གིས་རྒྱལ་ཁབ་ནང་མི་མང་འཕྲོད་བསྟེན་དང་མི་སྡེའི་དཀའ་ངལ་ཚུ་གི་སྐོར་ལས་གོ་བརྡ་ཚུ་སྤེལ་ནི་ནང་བརྩོན་ཤུགས་བསྐྱེད་གནང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། ད་རེས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་ལངམ་སྦེ་ར་ཡོདཔ་ཨིན་མས། ཏེ་གནད་དོན་འདི་ཡང་སྤྱི་ཟླ་འདི་གི་སྤྱི་ཚེས་14ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་ཚད་གཞི་བཟོ་ཡོད་མི་ལས་ཡུ་ཨེསི་ཌོ་ལར་ས་ཡ་200དེ་ཅིག་གི་ཐེབས་ཡོདཔ་སྦེ་གསུངས་གནང་ཡི། བློན་ཆེན་གྱིས་གསུངས་མི་ནང་ད་རེས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་ཌོ་ལར་ས་ཡ་850ལྷགཔ་ཅིག་ཡོད་ཟེར་ཨིན་པས། འདི་ཡང་ལོ་གཅིག་གི་ནང་ལུ་རྒྱལ་ཁབ་ནང་ཁག་ཆེ་བའི་ཅ་རྣམས་ནང་འདྲེན་འབད་ནི་གི་དོན་ལུ་ཡུ་ཨེསི་ཌོ་ལར་ས་ཡ་660དེ་ཅིག་དགོཔ་ཡོད་མི་དང་འཁྲིལ་ཏེ་ཨིན་པས། ད་རུང་བློན་ཆེན་གྱིས་ཕྱིའི་དངུལ་འདི་མར་ཕབ་འགྱོ་དོ་ཟེར་ཨིན་རུང་ཕྱིའི་དངུལ་མར་ཕབ་འགྱོ་མི་གི་ཚད་གཞི་འདི་ཉུང་སུ་སོང་ཡོདཔ་སྦེ་གསུངས་ཡི། I'm not saying we are very, very comfortable. ང་བཅས་ལུ་ཕྱིའི་དངུལ་སྟབས་བདེ་ཏོག་ཏོ་སྦེ་ཡོད་ཟེར་སླབ་པའི་ལོ་རྒྱུས་མེན། ཨིན་རུང་ང་བཅས་ཀྱིས་ཉིནམ་རེ་ཆད་མེདཔ་ལྟ་རྟོག་འབད་དེ་ར་ཡོད། ཏེ་ག་དེམ་ཅིག་སྦེ་ཕྱི་དངུལ་མ་ལངམ་པའི་གནས་སྟངས་སྐྱོ་དྲགས་ར་འགྱོ་བ་ཅིན་ང་བཅས་ཀྱི་ནང་འདྲེན་ནང་ལུ་བཀག་ཆ་དག་པ་ཅིག་འབད་འོང་། ང་བཅས་བེ་ཀལ་གུ་ཙམ་ཅིག་ཡོད་ཟེར་ཞུ་ནི་སྦེ། ད་རེས་རྒྱལ་ཁབ་ནང་ལུ་ནད་ཡམས་ཀྱི་སྒྲིག་གཞི་ག་ར་ཡངས་ཆག་བཏང་མི་དེ་གིས་རྒྱལ་ཁབ་ཀྱི་དཔལ་འབྱོར་འདི་ལོག་སྟེ་ར་ཡར་དྲག་འགྱོ་དོ་ཡོདཔ་ཨིན་པས། ད་རུང་བློན་ཆེན་གྱིས་རྒྱལ་ཁབ་ནང་ལུ་ཕྱིའི་དངུལ་ཚུ་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་དངུལ་བསྐྱི་ནི་དང་གནང་སྦྱིན་ལེན་ནི་དེ་ལས་ཚོང་འབྲེལ་ནང་ལས་ལོག་སྟེ་ར་གསོག་འཇོག་འབད་འོང་ཟེར་གསུངས་ཡི། The second way to have ང་བཅས་ཀྱིས་དངུལ་འབྲེལ་བཙུགས་ཏེ་ལེ་ཤ་ཅིག་དང་གཅིག་ཁར་བློ་སླབ་སྟེ་སྦེ་ཡོདཔ་མ་ཚད་རྒྱལ་གཞུང་དངུལ་ལས་དབང་འཛིན་གྱི་རྩིས་ཁྲ་ནང་ལུ་ཕྱི་དངུལ་གསོག་འཇོག་འབད་ནི་དེ་གནང་སྦྱིན་ཚུ་ལུ་བརྟེན་ཏེ་ཨིན། ཨིན་རུང་ད་རེས་འཛམ་གླིང་ནང་ལུ་ར་དངུལ་གྱི་སྟབས་མ་བདེཝ་ཐོན་ཏེ་ཡོདཔ་ལས་གནང་སྦྱིན་ཐེབས་ཐོབ་ཚུགས་པར་ལཱ་ཁག་འདུག། དེ་ལས་གཅིག་འདི་ཚོང་འབྲེལ་འདི་ཨིནམ་ད་དེ་ཡང་ལྟ་བཤལ་འདི་ད་རེས་ལེགས་ཤོམ་སྦེ་ར་འགྱོ་དོ། འོང་ནི་གི་མི་ལོན་ང་བཅས་ཀྱིས་ཨེགསི་པོརཊ་འབད་དོ་ལགས། དུས་ཅི་སྤྱི་ཟླ་བདུན་པའི་ནང་བློན་ཆེན་གྱིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་ལུ་བྱོན་པའི་སྐབས་ལོ་གཉིས་ཀྱི་ཧེ་མ་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་ཌོ་ལར་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་ཡོད་ས་ལས་ཌོ་ལར་ས་ཡ་850ལུ་མར་ཕབ་སོང་ཡི་ཟེར་གསུངས་ནུག། ད་རུང་བློན་ཆེན་གྱིས་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་བཏང་མ་ཚུགས་པ་ཅིན་ཕྱིའི་དངུལ་གསོག་འཇོག་འདི་ལོ་གཅིག་དང་ཟླཝ་གསུམ་དེ་ཅིག་ལས་བརྒལ་ལང་མི་ཚུགས་ཟེར་ཨིན་པས། གཞུང་གིས་ཕྱིའི་དངུལ་གསོག་འཇོག་འདི་མར་ཕབ་འགྱོ་མི་ལས་བཀག་ནི་གི་དོན་ལུ་དུས་ཅི་སྤྱི་ཟླ་བརྒྱད་པའི་ནང་སྣུམ་འཁོར་ནང་འདྲེན་འཐབ་ནི་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་ཡོདཔ་ཨིན། བསམ་དོན་སྒྲོལ་དཀར་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། ལྡོག་ཕྱོགས་ཚོགས་པ་གིས་གཞུང་ལུ་འབྲུག་གོང་འཕེལ་དངུལ་ཁང་ནང་ལས་གྲོང་གསེབ་ཀྱི་སྐྱིན་འགྲུལ་བྱིན་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་འདི་མགྱོགས་སུ་ཅིག་སྦེ་ཡངས་ཆག་གཏང་དགོ་པའི་ཞུ་བ་འབདཝ་ཨིན་མས། ཏེ་ཚོགས་པ་འདི་དང་འཁྲིལཝ་ད་སྐྱིན་འགྲུལ་བཀག་ཆ་འབད་མི་འདི་གིས་རྒྱལ་ཁབ་ནང་གྲོང་གསེབ་ཀྱི་མི་སྡེ་དང་ཚོང་ལཱ་ཆུང་ཀུ་རེ་འབད་མི་ཚུ་ལུ་ཐོ་ཕོག་སྟེ་འདུག་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་འདི་མཐོ་སུ་ཅིག་སྦེ་ཡོདཔ་ལས་དུས་ཅི་སྤྱི་ཟླ་ལྔ་པའི་ནང་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་བཀའ་རྒྱ་ཅིག་བྱིན་མི་དང་བསྟུན་དངུལ་ཁང་འདི་གིས་སྐྱིན་འགྲུལ་ཚུ་བྱིན་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོདཔ་ཨིན། ལྡོག་ཕྱོགས་འགོ་ཁྲིདཔ་གིས་བཀོད་མི་ནང་ཁོ་ར་ཤར་ཕྱོགས་དང་ལྷོ་ཕྱོགས་རྫོང་ཁག་གི་མི་ཚུ་དང་ཕྱད་པའི་སྐབས་མི་ཚུ་གིས་སྐྱིན་འགྲུལ་བྱིན་ནི་ལས་བཀག་ཆ་འབད་མི་འདི་མགྱོགས་སུ་ཅིག་སྦེ་ཡངས་ཆག་གཏང་དགོ་པའི་སྐོར་ལས་བཤད་དེ་ཡོདཔ་ཨིན་མས། སྐྱིན་འགྲུལ་བཀག་དམ་འབད་མི་འདི་གིས་ང་བཅས་ར་རྒྱལ་ཁབ་ཐེ་བའི་མེད་པའི་གི་ཏེ་མི་སེར་ཚུ་ལུ་ཏེ་ལྷག་པར་དུ་ཡང་ང་བཅས་ར་སོ་ནམ་པ་ཚུ་དང་ཚོང་ལས་ཆུང་བ་རྐྱབ་མི་འདི་ཚུ་ལུ་འཚོ་བའི་གནས་སྟངས་ལུ་ར་ཏེ་ཐོ་སྦོམ་སྦེ་ར་ཕོག་ནི་མས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ད་རེས་གཞུང་ལུ་ཞུ་བ་འདི་ག་ཅི་སྨོ་ཟེར་བ་ཅིན་ཏེ་གཞུང་གིས་འདི་འཕྲོ་ལས་ར་ལགས་ཏེ་ག་དེམ་ཅིག་མགྱོགས་མགྱོགས་ལགས་ང་བཅས་ར་འབྲུག་གོང་འཕེལ་དངུལ་ཁང་གི་སྐྱིན་འགྲུལ་འདི་ལོག་སྟེ་བཏང་ནི་ཡོདཔ་ཅིག་གཞུང་གིས་འབར་ཤུགས་འབད་དེ་གིས་སྦེ་ཏེ་བཟོ་དགོ་པའི་གི་ཞུ་བ་ཨིན་ཟེར་ཞུ་ནི། ད་རུང་ཁོ་གིས་བཤད་མི་ནང་ཧེ་མའི་ཚོགས་ཐེངས་ནང་གཞུང་གིས་སྐྱིན་འགྲུལ་བཀག་ཆ་འདི་གནས་སྐབས་ཅིག་གི་དོན་ལུ་འབདཝ་ལས་ཟླཝ་གཉིས་དང་གསུམ་དེ་ཅིག་གི་རྒྱབ་ལས་ལོག་སྟེ་ར་བྱིན་ནི་འགོ་བཙུགས་འོང་ཟེར་བཤད་དེ་ཡོདཔ་ཨིན་མས། ཨིན་རུང་ད་ལྟོའི་བར་ན་ཡང་བཀག་ཆ་འབད་དེ་ར་འདུག་ཟེར་བཤད་ཅི། འདི་དང་གཅིག་ཁར་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་གསུངས་མི་ནང་གནད་དོན་འདི་གི་ཐད་ཁར་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་ལུ་ཡི་གུ་གཉིས་བཏང་སྟེ་ཡོད་ཟེར་ཨིན་མས། ཨིན་རུང་དབང་འཛིན་འདི་གིས་སྐྱིན་འགྲུལ་བཀག་ཆ་འབད་མི་འདི་ཡངས་ཆག་བཏང་ནི་ལུ་ངོས་ལེན་འབད་མ་བཏུབ་པར་འདུག། Not all the loans given by a bank go into any དངུལ་ཁང་ཚུ་ལས་སྐྱིན་འགྲུལ་བྱིན་མི་ག་ར་ལོག་བཏབ་མ་ཚུགསཔ་སྦེ་འགྱོ་ནི་མས། དེ་ཡང་ལས་སྡེ་ལ་ལུ་ཅིག་གིས་ཁེབ་ས་ཚུ་བཟོ་ཚུགས་དོ་ཡོདཔ་ཨིན། ཨིན་རུང་སྐྱིན་འགྲུལ་ལ་ལུ་ཅིག་ལོག་བཏབ་མ་ཚུགསཔ་སྦེ་འགྱོ་དོ་ཡོདཔ་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཚུ་བཀག་ཆ་འབད་རུང་ར་ང་བཅས་ཀྱི་ཁ་ཐུག་ལས་ག་ནི་ཡང་སླབ་མི་ཚུགས། དེ་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ཁས་ལེན་འབད་མ་བཏུབ་པར་ཡོད། ག་ནི་ཞུ་ནི་མེད་ཟེརཝ་ད་ལུ་ཏེ་སེན་ཊྲལ་བེངཀ་གིས་ཞལ་གྱིས་བཞེས་མ་བཏུབ་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་ཆེན་གྱིས་འབད་བ་ཅིན་གནད་དོན་འདི་གི་ཐད་ཁར་རྒྱལ་གཞུང་དངུལ་ལས་དབང་འཛིན་ལུ་དབང་ཚད་ཧྲིལ་བུམ་སྦེ་ཡོད་ཟེར་ཨིན་མས། ཏེ་ན་ཧིང་ལོའི་རྒྱལ་གཞུང་དངུལ་ལས་དབང་འཛིན་གྱི་ལོ་ལྟར་སྙན་ཞུ་དང་འཁྲིལཝ་ད་དངུལ་ཁང་དང་དངུལ་ཁང་མིན་པའི་དངུལ་འབྲེལ་བཙུགས་སྡེ་ཚུ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་ཚུ་བལྟ་བའི་སྐབས་དངུལ་ཁང་ཚུ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་བརྒྱ་ཆ་62མ་ལངམ་ཅིག་འབད་ས་ལས་འབྲུག་གོང་འཕེལ་དངུལ་ཁང་ནང་བརྒྱ་ཆ་21ལྷགཔ་ཅིག་ཡོད་མི་འདི་མཐོ་ཤོས་ཅིག་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་འདྲ་བཤུས་དབང་ཆ་དང་འབྲེལ་བའི་རྩོད་གཞི་གུ་ལུ་ཨམ་སྲུ་ཅིག་གིས་རྒུད་འཐུས་དངུལ་ཀྲམ་45000སྤྲོད་དགོ་པའི་བཀའ་རྒྱ་གནང་ནུག། དེ་ཡང་མོ་གིས་སྲང་མོ་གི་རིམ་ལུགས་ནང་ལས་གློག་བརྙན་གཉིས་ཁྲིམས་དང་མ་འཁྲིལ་བར་ཕབ་ལེན་འབད་བའི་ཤུལ་མ་མི་སྡེ་བརྡ་བརྒྱུད་ཀྱི་སྡེ་ཚན་ཚུ་ནང་བཏང་ནུག་ཟེར་ཨིན་མས། ཨིན་རུང་སྲང་མོ་ལས་སྡེ་གིས་འཁྲུན་ཆོད་གནང་མི་དེ་ལུ་བསམ་པ་མ་རྫོགསཔ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནི་སྦེ་ཡོདཔ་ཨིན་མས། ཁྲིམས་ཀྱི་འདུན་ས་དང་འཁྲིལཝ་ད་ཉེས་འཛུགས་ཕོག་མི་དེ་གིས་སྲང་མོ་གི་རིམ་ལུགས་ནང་ལས་ཕབ་ལེན་འབད་མི་གློག་བརྙན་གཉིས་འཐུས་མི་3000ཡོད་མི་ཊེ་ལི་གརམ་གྱི་སྡེ་ཚན་ཅིག་ནང་བཏང་ཡོད་པའི་ཁ་གསལ་ཟེར་ཨིན་མས། ཏེ་གློག་བརྙན་ཨ་ཛའི་འདྲེ་འདི་ན་ཧིང་སྤྱི་ཟླ་11པའི་ནང་ལུ་དང་དེའུ་སངས་རྒྱས་ཀྱི་གློག་བརྙན་འདི་དུས་ཅི་སྤྱི་ཟླ་གསུམ་པའི་ནང་ལུ་སྡེ་ཚན་ནང་བཏང་ཡོདཔ་ཨིན་མས། དེ་ལུ་སྲང་མོ་ལས་སྡེ་གིས་གློག་བརྙན་གཉིས་ཕབ་ལེན་འབད་དེ་མི་མང་ལུ་བཏང་མི་དེ་གིས་ཁོང་ལུ་དངུལ་ཀྲམ་ས་ཡ་གསུམ་མ་ལངམ་ཅིག་གི་རྩིས་རྒུད་ཕོག་ཡོདཔ་སྦེ་བཀོད་ནུག། ཨིན་རུང་འཁྲུན་ཆོད་དང་འཁྲིལཝ་ད་འབྲུག་གི་འདྲ་བཤུས་དབང་ཆའི་བཅའ་ཁྲིམས་ནང་ལུ་ཤེས་བཞིན་མཐོང་ཅི་དང་ཡང་ན་མནོ་མེད་དྲན་པ་བང་ཡི་གི་ཐོག་ལས་ཁེབ་ས་བཟོ་ནི་གི་དོན་ལུ་བཅའ་ཁྲིམས་དེའི་དགོངས་དོན་ལྟར་སྲུང་སྐྱོབ་འབད་ཡོད་པའི་དབང་ཆ་ཚུ་ལས་འགལ་བ་ཅིན་མི་ངོམ་དེ་ལུ་བཙོན་ཁྲིམས་འབྲུག་གི་ཁྲིམས་གཞུང་ཚུ་དང་འཁྲིལ་ཕོག་ནི་དང་ཡང་ན་ཉེས་ཆད་དངུལ་ཀྲམ་ས་ཡ་གཅིག་དང་ཡང་ན་བཙོན་ཁྲིམས་དང་ཉེས་ཆད་གཉིས་ཆ་ར་ཕོག་ཟེར་ཨིན་མས། ད་རུང་ཉེས་ཆད་ཀྱི་མང་ཉུང་འདི་ཡང་ཁྲིམས་ཀྱི་འདུན་ས་ལས་གཏན་འཁེལ་བཟོ་དགོཔ་མ་ཚད་ཚད་བཟོ་བའི་སྐབས་ལུ་ཁེབ་ས་ག་དེ་ཅིག་བཟོ་ཡོདཔ་ཨིན་ན་དེ་ལུ་གཞི་བཞག་སྟེ་བཟོ་དགོ་ཟེར་བཀོད་དེ་ཡོདཔ་ཨིན་མས། ཨིན་རུང་ཁྲིམས་འཛིན་གྱིས་ས་སྨུག་གི་ཁ་ཐུག་ལས་གློག་བརྙན་སྡེ་ཚན་ནང་ལུ་བཏང་པའི་ཤུལ་མི་ག་དེ་ཅིག་གིས་བལྟ་ཡོདཔ་ཨིན་ན་དང་མི་ག་དེ་ཅིག་གིས་ཕར་ཚུར་སྤེལ་ཡོདཔ་ཨིན་ན་ར་ཁུངས་གསལ་རི་རི་ཅིག་བཀོད་མ་ཚུགས་ཟེར་ཨིན་མས། དེ་མ་ཚད་ས་སྨུག་གི་གློག་བརྙན་བཏང་མི་དེ་གིས་ཁེབ་ས་ག་དེ་ཅིག་ཐོབ་ཡོདཔ་ཨིན་ན་ཡང་སྒྲུབ་བྱེད་སྟོན་མ་ཚུགས་ཟེར་བཀོད་ནུག། ཨིན་རུང་ཨམ་སྲུ་དེ་གིས་དྲག་ཤུགས་དབང་ཆའི་བཅའ་ཁྲིམས་ལས་འགལ་ཡོདཔ་ལས་བརྟེན་ཁྲིམས་ཀྱི་འདུན་ས་ལས་རྒུད་འཐུས་དངུལ་ཀྲམ་45000བཀལ་ནུག། ད་རུང་ས་སྨུག་ལས་སྡེ་གིས་གཞོན་མི་ཕོ་སྐྱེས་ཅིག་ལུ་ཡང་དྲག་ཤུགས་དབང་ཆ་གི་གནད་དོན་གུ་ཉེས་འཛུགས་བཀལ་ཡོདཔ་ཨིན་མས། ཏེ་ཁྲིམས་འཛིན་དང་འཁྲིལ་བ་ཅིན་ཕོ་སྐྱེས་དེ་གིས་ས་སྨུག་གི་གློག་བརྙན་ཅིག་གི་འཆར་སྒོ་དེ་ཕེསི་བུཀ་དང་ཊེ་ལི་གརམ་གྱི་ཡོངས་འབྲེལ་ནང་ལུ་སྤེལ་བཏང་ནུག་ཟེར་ཨིན་མས། དེ་གིས་སྦེ་ས་སྨུག་གིས་ཁོང་ལུ་དངུལ་ཀྲམ་500000མ་ལངམ་ཅིག་གུ་ཕོག་ཡི་ཟེར་བཀོད་ནུག། ཨིན་རུང་ཁྲིམས་འཛིན་གྱིས་ཉེས་པ་ཕོག་མི་ཕོ་སྐྱེས་དེ་ལུ་ས་སྨུག་གིས་ཁོ་ར་གིས་འཛོལ་བ་འབད་ཡོད་མི་ལཱ་དེ་ལུ་བཟོད་གསོལ་འབད་དགོ་པས་སླབ་བཞིན་དུ་ཁོ་གིས་ཡང་བཟོད་གསོལ་འབད་ནུག་ཟེར་ཨིན་མས། དེ་གིས་སྦེ་ཕོ་སྐྱེས་དེ་ལུ་རྒུད་འཐུས་སྤྲོད་མ་དགོཔ་སྦེ་བཀོད་ནུག། ད་རུང་ཁྲིམས་ཀྱི་འདུན་ས་གིས་གཞོན་མི་10གཅིག་ཁར་ཡང་རྩོད་གཞི་ཡོད་མི་ཚུ་ས་སྨུག་གིས་ནང་འགྲིག་རྐྱབ་ནི་སྦེ་ཁ་བཟེད་ཡོད་མི་ལུ་རྩོད་གཞི་དེ་ཕྱིར་བཏོན་འབད་ནུག། ཨིན་རུང་རྩོད་གཞི་གཉིསཔོ་དེ་འཆམ་ཁ་བྱུང་མ་ཚུགསཔ་ལས་བརྟེན་ཁྲིམས་ཀྱི་འདུན་ས་ལུ་རྩོད་གཞི་ཆད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་རེས་ནངས་པའི་དུས་དང་བསྟུན་ཧེ་མའི་ལམ་སྲོལ་རྙིངམ་ཚུ་ཉམས་དོ་ཡོདཔ་ཨིན་མས། ཨིན་རུང་རྒྱལ་ཁབ་ནང་ལམ་སྲོལ་འདི་ཚུ་ཉམས་སྲུང་དང་དར་ཁྱབ་གཏང་ནི་གི་དོན་ལས་ཞི་བའི་མི་སྡེ་ལས་ཚོགས་ཅིག་གིས་རྒྱལ་ཁབ་ནང་ཉམས་ནི་གུ་ཐུག་སྟེ་ཡོད་མི་ལམ་སྲོལ་ཚུ་ད་རེས་ནངས་པའི་དུས་དང་བསྟུན་ཉམས་སྲུང་འབད་དོ་ཡོདཔ་ཨིན་མས། དེ་ཡང་བློ་ལྡན་ཞི་ཚོགས་ཀྱིས་ཞབས་ཁྲ་དང་ཁ་རྒྱུན་བཟུམ་གྱི་འབྲུག་པའི་སྔོན་མའི་གི་ལམ་སྲོལ་10གློག་བརྙན་བཟོ་སྟེ་འདུག། བློ་ལྡན་ཞི་ཚོགས་ཀྱིས་བཟོ་མི་གློག་བརྙན་ཅིག་གཡག་ལྷ་ཟེར་མི་འདི་ཨིནམ་ད་གློག་བརྙན་འདི་ནང་གཡག་འཚོ་མི་མར་ཕབ་འགྱོ་མི་དང་ཁོང་ལ་ཁ་སྡོད་མི་ཚུ་གི་འཚོ་བ་གཙོ་བོ་ཅིག་ཨིན་མི་གཡག་ཚུ་ལུ་སྟབས་མ་བདེཝ་ཐོན་མི་བཅུག་ནི་གི་དོན་ལས་གསོལ་མཆོད་ཕུལ་མི་གི་སྐོར་ལས་ཨིན་མས། ཏེ་གློག་བརྙན་འདི་གཡག་འཚོ་སྡོད་མི་དག་པ་ཅིག་གི་གྲས་ལས་མེམ་དམ་ཆོས་ལགས་ཀྱི་སྐོར་ལས་བཟོ་སྟེ་འདུག། Because of the modernization and globalization. གོང་འཕེལ་དང་འགྱུར་བ་ཚུ་ལས་བརྟེན་ལམ་སྲོལ་ཚུ་ཉམས་ནི་གི་ཉེན་ཁ་སྦོམ་ཡོད། དེ་འབདཝ་ལས་ང་བཅས་ཀྱིས་རྒྱལ་ཡོངས་ཀྱི་སྲིད་བྱུས་ཚུ་ངོས་འཛིན་འབད་དེ་སྔོན་མའི་ལམ་སྲོལ་ཚུ་ཉེན་སྲུང་འབད་དགོཔ་འདི་ཁག་ཆེ། ཏེ་འབྲུག་ལུ་ལམ་སྲོལ་མ་འདྲཝ་ལེ་ཤ་ཡོད་རུང་ན་གཞོན་ཚུ་གིས་དང་ཕུའི་ལམ་ལུགས་སྲོལ་ཚུ་ལུ་དང་འདོད་བསྐྱེད་མི་བཏུབ་དོ་ཡོདཔ་ལས་ལམ་སྲོལ་བདག་འཛིན་འཐབ་མི་འདི་རྒན་རྒས་ཚུ་རྐྱངམ་ཅིག་ཨིན་ཟེར་གོ་ཡི། དེ་གིས་སྦེ་མཇུག་ལས་མཇུག་སུ་ལམ་སྲོལ་ཚུ་ཉམས་ནི་གི་ཉེན་ཁ་ཡོད། That the young generations is not interested. དེ་བཟུམ་སྦེ་ད་རུང་རྒྱལ་ཁབ་ནང་ཉམས་ནི་གུ་ཐུག་སྟེ་ཡོད་མི་སྔོན་མའི་གི་ལམ་སྲོལ་ལེ་ཤ་ཅིག་ར་ཡོདཔ་ཨིན་མས། ཏེ་བློ་ལྡན་ཞི་ཚོགས་ནང་ལས་འགོ་དཔོན་ཚུ་གིས་སླབ་མིའི་ནང་མི་ཚུ་གིས་ལམ་སྲོལ་ཚུ་གི་སྐོར་ལས་ཧ་གོ་ཚུགས་པ་ཅིན་མི་ཚུ་གི་ཁྱད་པར་དང་གནས་སྟངས་ཀྱི་སྐོར་ལས་ཡང་ཧ་གོ་ཚུགས་ཟེར་བཤད་ཅི། ཨིན་རུང་ག་དེམ་ཅིག་སྦེ་ལམ་སྲོལ་འདི་ཚུ་ཉམས་སྲུང་འབད་མ་བཞག་པ་ཅིན་མི་གཅིག་གིས་གཅིག་ལུ་ལམ་སྲོལ་གྱི་སྐོར་ལས་ཧ་མ་གོ་བར་སྟབས་མ་བདེཝ་ཐོན་འོང་ཟེར་ཨིན་མས། ཏེ་གློག་བརྙན་ཚུ་ཡང་བློ་ལྡན་ཞི་ཚོགས་ཀྱིས་ཨེ་ཤི་ཡ་པེ་སི་ཕིག་ནང་ལུ་རྒྱལ་སྤྱིའི་སྔོན་མའི་ལམ་སྲོལ་གྱི་སྲོལ་རྒྱུན་བརྡ་དོན་དང་ཡོངས་འབྲེལ་འབྲེལ་བ་དང་མཉམ་འབྲེལ་འབད་དེ་བཟོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་རེས་ནངས་པ་འཛམ་གླིང་ནང་ཡོདཔ་ཅིག་མི་ག་ར་གིས་ཡོངས་འབྲེལ་གྱི་ཞབས་ཏོག་འདི་ལག་ལེན་འཐབ་དོ་ཡོདཔ་ལས་ད་རེས་ཀྱི་མི་རབས་ལུ་བརྡ་དོན་འཕྲུལ་རིག་གི་མི་རབས་ཟེར་ཡང་སླབ་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ལུ་ཡོད་པའི་དབང་པོ་སྐྱོན་ཅན་གྱི་མཉེན་ཆས་སྦྱོང་བརྡར་སྤེལ་ཁང་གིས་སྦྱོང་བརྡར་པ་ཚུ་གི་དོན་ལས་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་ཅིག་འགོ་བཙུགས་ཏེ་འདུག། ཏེ་སྤེལ་ཁང་འདི་གིས་མིག་གི་དབང་པོ་ལུ་ཐོ་ཕོག་མི་ཚུ་ལུ་རང་ལུགས་ཀྱི་མཉེན་ཆས་སྦྱོང་བརྡར་ཚུ་བྱིནམ་ཨིན་མས། དབང་པོ་སྐྱོན་ཅན་ཚུ་གི་མཉེན་ཆས་སྦྱོང་བརྡར་སྤེལ་ཁང་ནང་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་དེ་ཡང་ཁ་ཙ་འགོ་འབྱེད་འབད་ནུག། ཏེ་སྦྱོང་བརྡར་དེ་ཡང་བརྡ་དོན་འཕྲུལ་རིག་མཁས་མཆོག་ཅིག་ཨིན་མི་ཀུན་དགའ་རྡོ་རྗེ་གིས་བྱིན་ནི་ཨིནམ་ད་ཁོང་སྦྱོང་བརྡར་འབད་མི་དགུ་དེ་ཅིག་གིས་མཉེན་ཆས་སྦྱོང་བརྡར་དང་གཅིག་ཁར་བརྡ་དོན་འཕྲུལ་རིག་གི་སྦྱོང་བརྡར་ཚུ་འབད་ནི་ཨིན་མས། ཀུན་དགའ་ཁོ་ར་ཡང་མིག་གི་དབང་པོ་ལུ་ཐོ་ཕོག་མི་ཅིག་ཨིནམ་ད་ཁོ་སྦྱོང་བརྡར་འབད་མི་ཚུ་ལུ་འགོ་ཐོག་ཟླཝ་དྲུག་གི་རིང་གློག་རིག་གི་གཞི་རྟེན་ཚུ་སྟོན་བྱིན་ནི་ཨིན་མས། ཏེ་ཀུན་དགའ་གིས་སླབ་མིའི་ནང་ཁོ་གིས་ཕྱི་ཁའི་མཁས་མཆོག་ཚུ་ལས་རྒྱབ་སྐྱོར་ལེན་ཏེ་ཟླ་ངོ་དྲུག་གི་སྦྱོང་བརྡར་ལས་རིམ་དེ་གྲ་སྒྲིག་འབད་ཚར་ཏེ་ཡོད་ཟེར་བཤད་ཅི། སྟོན་ཐངས་ནི་སོ་སོ་སྦེ་སྟོན་དགོ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་མའུསི་ཀི་ལིཀ་འབད་དེ་སྟོན་ནི་མེད་པར་ནི་ག་ར་ཧོཊ་ཀིས་སྦེ་སྟོན་དགོ་ལགས། ཤོཊ་ཀཊ་ཀིས་གུ། དེ་ལས་ཉན་ནི་གི་དོན་ལས་སའུནཌ་བེསཌ་ཨ་ནི་སི་ཀིརིན་རི་ཌར་རིཌ་འབདཝ་ད་ནི་ག་དེ་སྦེ་ཉན་དགོ་ཨ་ནི་ལེགས་ཤོམ་སྦེ་སྦྱང་བ་ཚུད་བཅུག་དགོ་པས་ལགས། སི་ཀིརིན་རི་ཌར་ད་ ད་ཀི་བོཌ་སི་ཀིལསི་ཌི་ཝེ་ལོབ་མེནཊ། ཏེ་གཅིག་སེ་ཀེནཌ་འདི་Computer Essentials, Word Processing, Spreadsheet, དེ་ལས་PowerPoint, དེ་ལས་སིགསི་འདི་ Online Essentials ཨ་ནི་ཅིག་ཨིན་ལགས། ཏེ་དཔེ་ཁང་གཞི་བཙུགས་འབད་མི་འཇིགས་མེད་རྣམ་རྒྱལ་གྱིས་འབད་བ་ཅིན་བརྡ་དོན་འཕྲུལ་རིག་གི་སྦྱོང་བརྡར་འབད་ནི་འདི་མཉེན་ཆས་སྦྱོང་བརྡར་པ་ཚུ་ལུ་རེ་འདོད་སྦོམ་ཤོས་ཅིག་ཨིན་ཟེར་བཤད་ཅི། ཁོ་གིས་སླབ་མིའི་ནང་སྦྱོང་བརྡར་དེ་ལས་བརྟེན་མིག་གི་དབང་པོ་ལུ་ཐོ་ཕོག་མི་ཚུ་རང་མགོ་རང་འདྲོངས་སྦེ་སྡོད་ནི་ནང་ཕན་ཐོགས་འབྱུང་ཟེར་ཨིན་མས། ཏེ་ད་ལོག་ཤུལ་ལས་སློབ་གྲྭ་ཁག་ནང་ལས་ཕར་ཏེ་མཉེན་ཆས་ཀྱི་སློབ་སྟོན་པ་སྦེ་འགྱོ་བའི་ནམ་དུས་ནང་ལུ་ཏེ་ད་ང་བཅས་ར་ད་གློག་རིག་གི་ཏེ་ཤེས་ཚད་འདི་ཚུ་ཡང་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་ད་རེས་ང་བཅས་ནཱ་གཞི་བཙུགས་འབད་མི་འདི་དེ་ཨིན་ཟེར་ཞུ་ནི་ཨིན། ད་ང་བཅས་བཟུམ་གྱི་ད་ལྟ་བའི་དབང་པོ་ལུ་ཐོ་ཕོག་མི་གི་ཏེ་མི་ངོམ་འདི་ཚུ་ལུ་ཏེ་ད་གློག་རིག་གི་ད་ཨའི་སི་ཊི་གི་ཤེས་ཚད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཡོད་ཟེར་ཞུ་གེ་ལགས། ད་འཛམ་བུ་གླིང་ག་ནང་ལུ་ཏེ་ད་ང་བཅས་ར་ཡི་གུ་ཅིག་བྲིས་ཏེ་གིས་ར་འབད་རུང་ཏེ་སྨྱུ་གུ་ལག་པར་བཤེད་དེ་གིས་སྦེ་བྲིས་མི་མིན་འདུག་ལགས། ཏེ་ག་ར་ང་བཅས་ར་འཕྲུལ་ཆས་གློག་རིག་གི་ཐོག་ལས་སྦེ་ར་བྲི་དགོ་པས། ཨིན་མི་གི་ནང་ལས་ཏེ་ང་བཅས་མིག་གིས་མ་མཐོང་མི་འདི་ཚུ་གི་དོན་ལུ་འདི་ཏེ་ད་ཨ་ནི་ཏེ་གློག་རིག་གི་ཤེས་ཚད་འདི་མེདཔ་ཅིག་འབད་བ་ཅིན་ཐབས་བྲལ་ཅིག་ར་སྦེ། ཏེ་ང་བཅས་ར་ག་ཅི་ར་འབད་རུང་ཏེ་ཡོན་ཏན་འདི་ཁག་ཆེ་བས་ལགས། ཨ་ནི་ཡོན་ཏན་འདི་གསརཔ་ཐོབ་ནི་ཏེ་གློག་རིག་གི་དོན་ལས་སྦེ་ཡོན་ཏན་འདི་གསརཔ་ཐོབ་པ་ཅིན་ཟེར་མནོ་སྟེ་སྦེ་ཏེ་སྤྲོ་བ་འདི་ཆུང་ཀུ་སྒང་ལས་ར་དེ་སྦེ་སྐྱེས་ལགས། ཏེ་ད་ཚུན་ཚོད་ཡང་ཏེ་སྐྱེས་ཏེ་ར་ཡོད། ད་ལས་ཕར་འབད་རུང་ཏེ་དེ་སྦེ་ར་སྐྱེས་ཏེ་སྡོད་འོང་ཟེར་ཞུ་དོ་ལགས། རེ་ནངས་པ་གློག་རིག་འདི་བརྟེན་ཏེ་སྦེ་ཏེ་ང་བཅས་ར་གི་འཛམ་བུ་གླིང་ནང་ལུ་ཏེ་གནས་ཚུལ་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་སྐོར་ལས་ཤེས་ཚུགས་ནི་མས་ལགས། ཏེ་འདི་མ་ཚད་ང་བཅས་ར་མི་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལས་དཔེ་འབད་བ་ཅིན་ཡོངས་འབྲེལ་བཟུམ་ཅིག་སྦེ་ལགས། ཨ་ནི་བཟུམ་ཅིག་སྦེ་ཏེ་ང་བཅས་ག་དེ་སྦེ་འབྲེལ་བ་འཐབ་ནི་ཨིན་ན་ཨ་ནི་ཚུ་སྐོར་ལས་ཡང་ལེགས་ཤོམ་སྦེ་ཏེ་ཤེས་ནི་གི་དོན་ལས་ཕན་ཐོགས་ནི་མས་ཟེར་ཞུ་དོ་ལགས། ཨའི་སི་ཊི་འདི་གནམ་མེད་ས་མེད་སྤྲོ་བ་ཐོན་མས་ལགས། ཨ་ནི་ནཱ་ཏེ་མཉེན་ཆས་ཀྱི་སྦྱོང་བརྡར་དང་རིགས་བསྒྲེས་ཏེ་གིས་སྦེ་ཏེ་ཨའི་སི་ཊི་གི་སྦྱོང་བརྡར་ཅིག་ནཱ་ལུ་ཨ་ནི་སྦེ་ཐོབ་འབདཝ་ད་འདི་གནམ་མེད་ས་མེད་སྤྲོ་བ་འོང་མས་ལགས། མཉེན་ཆས་ལས་བརྟེན་ཏེ་གིས་སྦེ་ཏེ་ག་དེ་ཅིག་སྦེ་ཨ་ནི་སྦེ་གཡོག་ནང་ལུ་གོ་སྐབས་མ་ཐོབ་སྟེ་འབད་རུང་ཏེ་ང་བཅས་གློག་རིག་གི་སྦྱོང་བརྡར་འདི་འབད་བཞག་པ་ཅིན་ཏེ་ཨ་ནི་འདི་ལས་བརྟེན་ཏེ་གིས་གཡོག་ཐོབ་མི་བཟུམ་གྱི་ཚོར་བ་ཅིག་འོང་ཡི་ལགས། བརྡ་དོན་འཕྲུལ་རིག་གི་སྦྱོང་བརྡར་འགོ་བརྗོད་འབད་ས་ལུ་སྦྱོང་བརྡར་འབད་མི་ཚུ་གིས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་འབད་ནུག། ཏེ་བརྡ་དོན་འཕྲུལ་རིག་གི་སྦྱོང་བརྡར་འདི་ཡང་སོ་སའི་ཊི་སུའི་ཛར་ལེནཌ་བྷུ་ཊཱན་ཟེར་མི་ཚོགས་པ་དང་Opening Your Heart to Bhutan ཟེར་མི་གྲོགས་རམ་ཚོགས་པ་གིས་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་རྒྱལམོ་གིས་སྙན་ཞུ་འབདཝ་ཨིན། སི་ནོ་མེན་རེསི་ཟེར་མི་བང་རྒྱུག་ལས་རིམ་ནང་འབྲུག་པའི་བང་རྒྱུག་མི་ཚུ་གིས་ཧ་སུ་ཅིག་སྦེ་མཇུག་བསྡུ་ཚུགས་ཏེ་ཡོདཔ་ད་ལས་རིམ་འདི་གི་གྲུབ་འབྲས་འདི་གཞུང་འབྲེལ་དུ་གཟའ་ལྷགཔ་གི་ཚེ་བུམ་ཐང་ལྕམ་དཀར་ལུ་སྦེ་གསལ་བསྒྲགས་འབད་དེ་ཡོདཔ་ཨིན། བང་རྒྱུག་གི་ལས་རིམ་འདི་ནང་ཕོ་སྐྱེས་དང་ཨམ་སྲུའི་དབྱེ་ཁག་གཉིས་ཆ་རའི་ནང་ལས་ཨང་དང་པ་དང་གཉིས་པ་དེ་ལས་གསུམ་པ་ཆ་མཉམ་ར་འབྲུག་པའི་ལུས་རྩལཔ་ཚུ་གིས་ཐོན་ཡོདཔ་ཨིན་མས། ཏེ་དགའ་བ་བཟང་པོ་གིས་ཉིནམ་ལྔ་གི་བང་རྒྱུག་ལས་རིམ་འདི་དུས་ཡུན་ཆུ་ཚོད་32མ་ལངམ་གཅིག་གི་ནང་འཁོད་མཇུག་བསྡུ་སྟེ་ཨང་དང་པ་ཐོན་ནུག། སྐྱེས་ལོ་28ལང་མི་དགའ་བ་བཟང་པོ་གིས་བང་རྒྱུག་ལས་རིམ་འདི་དུས་ཡུན་ཆུ་ཚོད་31དང་སྐར་མ་53ལྷགཔ་ཅིག་ནང་ལུ་མཇུག་ཚུགས་ཏེ་ཡོདཔ་ད་དེ་ཡང་ཨང་གཉིས་པ་ཐོན་མི་སངས་རྒྱས་དབང་ཕྱུག་ལས་ཡུདཔ་ཅིག་ཆུ་ཚོད་2དང་སྐར་མ་25གི་ཧེ་མ་མཇུག་བསྡུ་ཡོདཔ་ཨིན་མས། ཏེ་ཨང་གསུམ་པ་འདི་སངས་རྒྱས་ཀྱིས་ཐོན་ཏེ་ཡོདཔ་ད་ཁོང་གསུམ་ཆ་ར་དམག་སྡེ་ནང་ལས་ཨིན་མས། Even if it's a little hot here, we like your energy, and that has to be the energy. Thank you very much. ཕྱི་ཁ་ལས་འབྱོན་མི་འདི་ཚུ་ག་ར་དྲག་ཤོས་ལས་དྲག་ཤོས་མས་ལགས། ད་ལྟོ་ཏེ་ང་བཅས་ཏེ་ཨང་དང་པ་ཐོན་འོང་ཟེར་ཏེ་ང་རེ་བ་མེད་ཟེར་ཞུ་ནི་ལགས། ཨིན་རུང་ད་ང་བཅས་ནཱ་འབྲུག་རྒྱལ་ཁབ་ནང་ལས་བཅའ་མར་གཏོགས་མི་འདི་བཙག་འཐུ་གྲུབ་སྦེ་འོངམ་སྦེ་ང་བཅས་ལྔ་འདི་གདམ་འཐུ་འབད་སྦེ་བཅའ་མར་གཏོགས་འབད་ནི་འདི་གིས་ད་ཏེ་ཨང་གསུམ་པ་དང་གཉིས་པ་ནང་འདི་ཐོན་འོང་ཟེར་དེ་སྦེ་མནོ་ཡི་ཟེར་ཞུ་ནི་ལགས། ནཱ་དེ་མ་ཚད་ད་དང་པ་ཐོབ་འདི་གནམ་མེད་ས་མེད་སེམས་དགའ་ཡི་ལགས། ཁྱད་པར་འདི་ད་ང་བཅས་ར་ས་ང་བཅས་ནཱ་གི་འདི་གནམ་མེད་ས་མེད་རླུང་མ་གཅིག་ཁར་ལགས་ས་ལ་ལྷོདཔ་ད་གནམ་མེད་ས་མེད་གྱང་ཏེ་ཡར་ས་མཐོ་ས་འབད་ནི་འདི་གིས་ཁོང་འབད་མ་ཚུགས་མི་འདི་ཨ་ནི་མེན་ན་མནོ་བསམ་བཏངམ་མས། དེ་བཟུམ་སྦེ་ཨམ་སྲུའི་དབྱེ་ཁག་ནང་ལས་མགར་ས་རྫོང་ཁག་ལ་ཡ་ལས་ཨིན་མི་ཀརྨ་དབྱངས་སྒྲོན་གྱིས་དུས་ཡུན་ཆུ་ཚོད་48དེ་ཅིག་ནང་ལུ་རྒྱུག་སྟེ་ཨང་དང་པ་ཐོན་ནུག། དེ་ལས་ཀུན་བཟང་ལྷ་མོ་གིས་ཨང་གཉིས་པ་དང་ཨང་གསུམ་པ་འདི་ལྷ་མོ་གིས་ཐོན་ཡོདཔ་ཨིན་མས། Okay, now we'll do a photo session very briefly. ཕརསཊ་ཊའིམ་རྒྱུག་ད་འདི་ཨམ་ད་བ་ན་ང་ཨིན་པ་ན་རེ་བ་ར་མ་བསྐྱེད་ལགས། ནཱ་ག་དེ་སྦེ་མཐའ་སྐྱེལ་ཚུགས་ཏེ་ནཱ་ལྷོད་འོང་ག་ཟེར་མནོ་བསམ་བཏང་ཡི་ལགས། ཨམ་ང་པ་ན་ར་རེ་བ་མ་བསྐྱེད་ཟེར། ག་དེ་སྦེ་ལྷོད་ཚུགས་ག་ཟེར་མནོ་ཡི་ལགས། ཉིནམ་ལྔ་ཚར་གཅིག་མ་རྒྱུག་པས་ལགས། ཨ་ནི་འབད་ནི་ཕརསཊ་ཊའིམ་རྒྱུག་ད་ཨ་ཙི་ཅིག་ག་ནམ་ཁ་སི་ལཱ་ཁག་རྐྱབ་ཅི་ལགས། དེ་ལས་ཡར་ཉིནམ་གཉིས་པ་གསུམ་པ་ནང་ལས་རྒྱུག་ད་འདི་ཡར་ལས་ཐོག་ཁར་ལྷོདཔ་ད་ཨ་ཙི་ཅིག་ལཱ་ཁག་རྐྱབ་ཅི། བང་རྒྱུག་ནང་ལུ་གྲལ་ཁར་གཏོགས་མི་ག་ར་ལུ་ལག་ཁྱེར་ཚུ་བྱིན་ཏེ་ཡོདཔ་ད་དབྱེ་ཁག་གཉིས་ཆ་ར་གི་ནང་ལས་ཨང་དང་པ་ཐོན་མི་ཚུ་ལུ་དངུལ་ཀྲམ་གྱི་གསོལ་རས་དངུལ་ཀྲམ་འབུམ་གཉིས་གཉིས་རེ་བྱིན་ནུག། དེ་ལས་ཨང་གཉིས་པ་ཐོན་མི་ཚུ་ལུ་དངུལ་ཀྲམ་འབུམ་རེ་དང་ ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་50000་རེ་བྱིན་ཡོདཔ་ཨིན་མས། གསོལ་རས་ཀྱི་ལས་རིམ་འདི་མཇུག་བསྡུ་བའི་ཤུལ་མ་བང་རྒྱུག་མི་དང་འགོ་དཔོན་ཚུ་གིས་ལྕམ་མཁར་དང་བདེ་སྐྱིད་གླིང་གི་འཕྲང་ལམ་བདའ་སྟེ་ཤིང་གི་ལྕངམ་ཚུ་བཙུགས་ནུག། We know climate change is happening and is coming in very ང་བཅས་ཀྱིས་གནམ་གཤིས་འགྱུར་བ་འདི་ངལ་གསོ་སྦེ་འགྱོ་དོ་ཡོད་པའི་སྐོར་ལས་ལེགས་ཤོམ་སྦེ་ར་ཤེས། དེ་འབདཝ་ལས་ང་བཅས་ཀྱི་ཤུལ་ལས་གནམ་གཤིས་འགྱུར་བའི་ཉེན་ཁ་མ་ཕོགཔ་གི་དོན་ལུ་ད་རེས་ཤིང་ཚུ་བཙུགས་མི་འདི་ཅེ་རེ་བཏང་ཚུགས། ཏེ་ཤིང་འདི་གིས་ང་བཅས་ལུ་འབྲས་བུ་ལེགས་ཤོམ་བྱིན་འོང་། To be grown to give us the fruits. That's what we need to do. We have to tell to the next generation. ང་བཅས་ཀྱིས་ཤུལ་མའི་མི་རབས་ཚུ་ལུ་གནམ་གཤིས་འགྱུར་བ་ལས་བརྟེན་པའི་ཉེན་ཁ་ཚུ་གི་སྐོར་ལས་གོ་བ་སྤེལ་དགོཔ་ཁག་ཆེ། ཏེ་ད་རེས་བཙུགས་མི་ཤིང་འདི་ཚུ་མཇུག་ལས་མཇུག་སུ་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་རེ་བ་ཡོད། But also this situation, yeah. ད་རེས་འགོ་དང་པ་འགོ་འདྲེན་འཐབ་མི་སི་ནོ་མེན་རེསི་གི་བང་རྒྱུག་ལས་རིམ་འདི་ཁ་ཙ་མཇུག་བསྡུ་མི་དང་འབྲེལ་བང་རྒྱུག་མི་17་གིས་ལས་རིམ་འདི་ལེགས་ཤོམ་སྦེ་ར་མཇུག་བསྡུ་ཚུགས་ནུག། འཛམ་གླིང་ནང་ལུ་བང་རྒྱུག་ལས་རིམ་ཁག་ཤོས་ཅིག་ཨིན་མི་འདི་ཡང་གནམ་གཤིས་འགྱུར་བའི་གི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་དེ་དང་སྡེ་ཚན་དེའི་རྐང་རྩེདཔ་ཅིག་ལུ་རྐང་རྩེད་འགྲན་བསྡུར་གྱི་སྐབས་བྱ་ངན་དང་རྩུབ་སྤྱོད་ཚུ་འབད་བའི་ཉེས་པ་ལུ་ཉེས་ཁྲིམས་དང་ཉེས་བྱ་ཚུ་བཀལ་ཡོདཔ་ཨིན་མས། དོ་རུང་ཚོགས་ཆུང་གིས་བཀོད་མི་ནང་རྐང་རྩེདཔ་དང་རྩེད་དཔོན་དེ་ལས་འགོ་དཔོན་ཚུ་དང་ལྟདམོ་བལྟ་མི་ཚུ་གི་ཉེན་སྲུང་གི་ཐབས་ལམ་ཚུ་ཡོངས་རྫོགས་སྦེ་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་ཐུབ་བསྟན་ལུ་རྩུབ་སྤྱོད་འབད་བའི་ཉེས་པ་ལུ་ད་ལས་ཕར་རྩེད་འགྲན་ཁག་བཞི་ནང་གྲལ་ཁར་གཏོགས་མ་ཆོག་པའི་ཁར་མ་དགའཝ་དང་རྩུབ་སྤྱོད་ཀྱི་བརྒྱུད་སྐུལ་འབད་མི་ལུ་ལོ་གཅིག་གི་རིང་ལུ་རྐང་རྩེད་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་མ་ཆོགཔ་སྦེ་ཨིན་མས། དེ་གུ་གཙོ་འཛིན་ཐུབ་བསྟན་གྱིས་འབྲུག་རྐང་རྩེད་ཚོགས་པ་ལུ་ཉེས་བྱ་དངུལ་ཀྲམ་10000་ཡང་བཏབ་དགོཔ་སྦེ་ཨིན་མས། ཏེ་སྒྲིག་ཁྲིམས་ཚོགས་ཆུང་གི་སྙན་ཞུ་དང་འཁྲིལཝ་ད་ཧེ་མའི་ཟླཝ་གི་སྤྱི་ཚེས་18་ཀྱི་ཚེ་ཐིམ་ཕུ་སི་ཊི་ཨེཕ་སི་དང་འབྲུག་ལྷ་ཡུལ་ཨེཕ་སི་གི་བར་ན་རྩེད་འགྲན་འབད་བའི་སྐབས་དུས་ཡུན་སྐར་མ་87་ལངམ་ད་སྡེ་ཚན་གཉིས་ཆ་ར་གི་ནང་ལས་རྐང་རྩེདཔ་རེ་རེ་རྩེད་དཔོན་གྱིས་བཏོན་བཏང་ཡོདཔ་ཨིན་མས། ཏེ་དེ་ཁར་འབྲུག་ལྷ་ཡུལ་ཨེཕ་སི་གི་གཙོ་འཛིན་ཐུབ་བསྟན་གྱིས་འགོ་དཔོན་ཚུ་ལས་གནང་བ་མ་ལེན་པར་ཐང་ནང་འཛུལ་ཞིནམ་ལས་རྩེད་དཔོན་བཞི་པ་དེ་གི་རྐངམ་རྡོག་ཐོ་བླུགས་ཡོདཔ་ད་ད་རུང་བླུགས་པར་འགྱོ་བའི་སྐབས་ཁོ་རའི་སྡེ་ཚན་གྱི་འགོ་དཔོན་ཅིག་དང་བདེ་སྲུངཔ་ཚུ་གིས་བཀག་རྐྱབ་ནུག་ཟེར་ཨིན་མས། དེ་གུ་གཙོ་འཛིན་དེ་ལུ་ཁོང་རྩེད་དཔོན་ཚུ་གི་ཁང་མིག་ནང་ལུ་འཛུལ་མི་ཆོག་ཟེར་ལོག་ཅི་ར་སླབ་སྟེ་འབད་རུང་ཁང་མིག་གི་སྒོ་ཁར་རྩེད་དཔོན་ཚུ་ལུ་སྒུག་སྡོད་དེ་ཡོདཔ་ཨིན་མས། འབྲུག་རྐང་རྩེད་ཚོགས་པའི་སྒྲིག་གཞི་དང་འཁྲིལཝ་ད་རྐང་རྩེད་སྡེ་ཚན་གྱི་གཙོ་འཛིན་ཚུ་རྐང་རྩེད་ཐང་གི་ས་གོ་ལ་ལུ་ཅིག་ནང་ལུ་འཛུལ་མ་ཆོགཔ་སྦེ་ཡོད་རུང་དེ་ཚེ་སྡེ་ཚན་གཉིས་ཆ་ར་གི་གཙོ་འཛིན་ཚུ་ས་གོ་ནང་ལུ་འཛུལ་ནུག་ཟེར་ཨིན་མས། དེ་ལས་འབྲུག་ལྷ་ཡུལ་ཨེཕ་སི་གི་རྐང་རྩེདཔ་རྡོ་རྗེ་མཁའ་འགྲོ་ལུ་རྩུབ་སྤྱོད་འབད་བའི་ཉེས་པ་ལུ་ད་ལས་ཕར་རྩེད་འགྲན་ཁག་གཉིས་རྩེད་མ་ཆོག་པའི་ཁར་ཉེས་བྱ་དངུལ་ཀྲམ་5000་ཡང་བཏབ་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།